གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུའི་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་འདི་ཉིད་བཤད་པར་བྱ་བ་འདི་ལ་ལེའུ་10་ཡོད་པའི་གི་གྲས་ལས་ད་ཁ་ཙ་གི་བར་ན་ལུ་ལེའུ་བཞི་པ་བག་ཡོད་བསྟན་པའི་གི་ལེའུ་ཡན་ཆད་གོང་དུ་སོང་ནས་ད་ད་རེས་ཀྱི་སྐབས་སུ་བབ་པ་འདི་ད་དྲན་པ་དང་ཤེས་བཞིན་བསྟན་པའི་གི་ལེའུ་ལྔ་པ་ད་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི་ཨིན། ད་དྲན་པ་དང་ཤེས་བཞིན་ཟེར། ད་སྤྱིར་བཏང་དྲན་པ་ཟེར་མི་འདི་ད་རང་གིས་འབད་ཚར་མི་དང་དེ་ཚུ་རང་གིས་ཧེ་མ་འབད་ཚར་མི་དེ་ཚུ་སེམས་ཁར་དྲན་མི་དེ་ཚུ་དྲན་པ་ཨིན་པས། དེ་འབདཝ་ད་ད་ལྟ་ཆོས་ཀྱི་ལམ་ནས་བཤད་པའི་གི་དྲན་པ་ཟེར་མི་དེ་ག་དེམ་ཅིག་ལུ་བཞག་དགོཔ་སྨོ་ཟེར་བ་ཅིན་སྤང་བྱ་ག་ཅི་ཨིན་ན་བསྒྲུབ་བྱ་ག་ཅི་ཨིན་ན་ད་ཨ་ནི་རང་གིས་ཁས་བླངས་མི་དེ་ཚུ་ཀྲིག་ཀྲི་སྦེ་དྲན་མི་ཅིག་ལུ་ཡང་དྲན་པ་ཟེར་དེ་སྦེ་ཞུཝ་ཨིན་པས་ལགས། དེ་ལས་ཤེས་བཞིན་ཟེར་མི་དེ་སྤང་བྱ་དང་བླང་བྱ་གི་བྱ་བ་ག་དེ་སྦེ་ཨིན་ན་ག་དེ་སྦེ་ཨིན་ན་ལེགས་ཤོམ་སྦེ་ཤེས་མི་ཅིག་ལུ་ཤེས་བཞིན་ཟེར་དེ་སྦེ་སླབ་ཨིན་པས་ཟེར་ཞུ་ནི་ཨིན་ལགས། ད་དེའི་སྐོར་མར་བཤད་ནི་ཨིན་པས། ད་དེ་བསྟན་པར་བྱེད་པ་འདི་ལ་ཡང་བསླབ་པ་བསྲུང་བའི་ཐབས་སུ་སེམས་བསྲུང་བ། སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ། དེ་དག་རྒྱུད་ལ་སྦྱར་བ་ལ་འབད་པར་གདམས་པ་ཟེར། རྩ་བའི་གི་ས་བཅད་གསུམ་གྱི་ནང་གི་ནང་ལུ་ད་ལེའུ་ལྔ་པ་ཤེས་བཞིན་བསྲུང་བའི་གི་ལེའུ་འདི་མར་སྟོན་ནི་ཨིན་པས་ཟེར་ཞུ་ནི་ཨིན། ད་དང་པོ་བསླབ་པ་བསྲུང་བའི་ཐབས་སུ་སེམས་བསྲུང་བ་ཟེར་མི་གི་སྐོར་འདི་བཤད་པའི་སྐབས་འདི་ལུ་ཡང་མདོར་བསྟན་པ་དང་རྒྱས་པར་བཤད་པ་ཟེར་དོན་ཚན་རྣམ་པ་གཉིས་འདུག། གཉིས་ཡོད་ས་ལས་དང་པོ་མདོར་བསྟན་པ་འདི་ཨིན་པས་ལགས། ད་བསླབ་པ་བསྲུང་བའི་ཐབས་སུ་སེམས་བསྲུང་བ་ཟེརཝ་མས། བསླབ་པ་བསྲུང་བའི་ཐབས་སུ་སེམས་བསྲུང་བ་ཟེར། ད་བསླབ་པ་འདི་ག་ཅི་སྨོ། བྱང་ཆུབ་སེམས་དཔའི་གི་བསླབ་བྱ་ཕ་རོལ་ཏུ་ཕྱིན་པ་དྲུག། ཨ་ནི་བསྲུང་ནི་གི་དོན་ལུ་ག་ཅི་འབད་དགོཔ་སྨོ་ཟེརཝ་ད་ལུ་རང་གི་སེམས་འདི་བསྲུང་དགོ་གསུངསམ་མས། བསླབ་པ་བསྲུང་བའི་ཐབས་སུ་སེམས་བསྲུང་བ་ཟེར་གསུངསམ་མས། ད་ཨ་ནི་ད་སེམས་བསྲུང་ཐངས་ཀྱི་སྐོར་འདི་མར་སྟོན་ནི་ཨིན་པས་ལགས། དེ་སྟོན་པའི་གི་གཞུང་དག་ན། བསླབ་པ་བསྲུང་བར་འདོད་པ་ཡིས། རབ་ཏུ་བསྒྲིམས་ནས་སེམས་བསྲུང་སྟེ། སེམས་འདི་བསྲུང་བར་མ་བྱས་ན། བསླབ་པ་བསྲུང་བར་ཡོང་མི་ནུས། ད་ཨ་ནི་ཤོ་ལོ་ཀ་གཅིག་གི་ནང་གི་ནང་ལུ་མདོར་བསྟན་པ་འདི་ཨིན་པས། བསླབ་པ་བསྲུང་བའི་ཐབས་སུ་སེམས་བསྲུང་དགོ་པའི་གི་སྐོར་མདོར་བསྡུས་ཞིནམ་ལས་མར་སྟོནམ་མས་ལགས། ད་ག་ཅི་སླབ་སྨོ་དོན་དག་འདི། བསླབ་པ་ཟེར། ད་བསླབ་པ་ཟེར་མི་འདི་ད་བྱང་ཆུབ་སེམས་དཔའི་གི་བསླབ་བྱ་འདི་ཨིན། བྱང་ཆུབ་སེམས་དཔའི་བསླབ་བྱ་འདི་ག་ཅི་སྨོ། ཕ་རོལ་ཏུ་ཕྱིན་པ་དྲུག་ལ་སོགས་པ་ཨིན། ཨ་ནི་ཕ་རོལ་ཏུ་ཕྱིན་པའི་གི་དྲུག་ལ་སོགས་པ་བསྲུང་བར་འདོད་པ་ཡིས་ཟེར་བ་ཅིན་བསྲུང་འདོད་ཡོད་མི་ཆ་ཁྱབ་ཀྱིས་གསུངསམ་མས། བསྲུང་བར་འདོད་པ་ཡིས་ཟེར་བ་ཅིན་བྱང་ཆུབ་སེམས་དཔའི་གི་བསླབ་བྱ་ལེགས་ཤོམ་སྦེ་བསྲུང་འདོད་ཡོད་མི་ཆ་ཁྱབ་ཀྱིས་བསྲུང་དགོ་མནོ་མི་ཆ་ཁྱབ་ཀྱིས་གསུངསམ་མས། ག་ཅི་འབད་དགོཔ་སྨོ་ཟེརཝ་ད་ལུ་རབ་ཏུ་བསྒྲིམས་ནས་སེམས་བསྲུང་སྟེ། ལེགས་ཤོམ་སྦེ་རིགཔ་བསྒྲིམས་ཞིནམ་ལས་གསུངསམ་མས། སེམས་བསྲུང་ཟེར། ཨ་ནི་ལེགས་ཤོམ་སྦེ་རིགཔ་བསྒྲིམས་ཞིནམ་ལས་དང་པ་རང་གི་སེམས་འདི་བསྲུང་ད་གསུངསམ་མས། སེམས་འདི་བསྲུང་བར་མ་བྱས་ན་ཟེར། གལ་སྲིད་ག་དེམ་ཅིག་སྦེ་རང་གི་སེམས་འདི་མ་བསྲུང་དོ་བཟུམ་ཅིག་འབད་བ་ཅིན་གསུངསམ་མས། སེམས་འདི་བསྲུང་བར་མ་བྱས་ན། རང་གི་སེམས་འདི་མ་བསྲུང་དོ་བཟུམ་ཅིག་འབད་བ་ཅིན་བསླབ་པ་བསྲུང་བར་ཡོང་མི་ནུས་ཟེར། བྱང་ཆུབ་སེམས་དཔའི་གི་བསླབ་བྱ་ཕ་རོལ་ཏུ་ཕྱིན་པ་དྲུག་ལ་སོགས་པ་རྩ་དང་སྤུ་ལས་ར་བསྲུང་མི་ཚུགས་གསུངསམ་མས། དེ་འབད་ནི་དེ་གིས་ བྱང་ཆུབ་སེམས་དཔའི་གི་བསླབ་བྱ་བསྲུང་དགོ་མནོ་ཡོདཔ་བཟུམ་ཅིག་འབད་བ་ཅིན་དང་པ་རང་གི་སེམས་དེ་བསྲུང་དགོ་ཟེར་གསུངསམ་མས། ད་ཨ་ནེམ་ཅིག་གིས་མདོར་བསྟན་པ་དེ་ཨིན། ད་གཉིས་པ་རྒྱས་པར་བཤད་པ་དེ་ལ་ཡང་སེམས་བསྲུང་དགོས་པའི་རྒྱུ་མཚན་བཤད་པ། ཇི་ལྟར་བསྲུང་ཚུལ། དེ་ལྟར་བསྲུངས་པའི་ཕན་ཡོན། བསྲུང་བ་ལ་འབད་དགོས་པའི་ཚུལ་ཟེར་དོན་ཚན་རྣམ་པ་བཞི་འདུག། དང་པོ་སེམས་བསྲུང་དགོས་པའི་རྒྱུ་མཚན་བཤད་པ་འདི་ལུ་ཡང་སེམས་མ་བསྲུངས་པའི་གི་ཉེས་དམིགས། བསྲུངས་པའི་གི་ཕན་ཡོན་མདོར་བསྡུ་བ་ཟེར་དོན་ཚན་རྣམ་པ་གསུམ་འདུག། དང་པོ་སེམས་མ་བསྲུངས་པའི་གི་ཉེས་དམིགས་འདི་ཨིན་པས། ད་སེམས་འདི་བསྲུང་དགོས་པའི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་སེམས་འདི་མ་བསྲུངས་དྲགས་བཟུམ་ཅིག་འབད་བ་ཅིན་སྐྱོན་ལེ་ཤ་ཡོད་སྨ་རེ། དེ་འབད་ནི་དེ་གིས་སེམས་དེ་བསྲུང་དགོཔ་ཨིན་ཟེར་གསུངསམ་མས། ད་མ་བསྲུང་པ་ཅིན་སྐྱོན་ཉེས་དམིགས་ག་ཅི་ཡོདཔ་སྨོ་ཟེརཝ་ད་ལུ་ཨ་ནཱ་སྟོནམ་མས། སེམས་ཀྱི་གླང་པོ་ཡན་བཏང་བས། མནར་མེད་གནོད་པ་བྱེད་པ་ལྟར། གླང་ཆེན་མ་ཐུལ་སྨྱོས་པ་ཡིས། འདི་ན་དེ་འདྲའི་གནོད་མི་བྱེད། ཟེར་ད་ཨ་ནེམ་ཅིག་གི་ནང་ཁོ་ན་སྟོནམ་མས། སེམས་ཀྱི་གླང་པོ་ཡན་བཏང་བས། ཟེར་བ་ཅིན་ང་བཅས་ར་གི་སེམས་འདི་གླང་པོ་ཆེ་གི་གཟུགས་སུ་བཀོད་ཞིནམ་ལས་གསུངསམ་མས། ད་གཟུགས་རྒྱན་སྙན་ངག་སྦྱང་མི་ཆ་ཁྱབ་འབད་བ་ཅིན་གཟུགས་རྒྱན་ང་བཅས་ར་གི་སེམས་འདི་གླང་པོ་ཆེ་གི་གཟུགས་སུ་བཀོད་ཞིནམ་ལས་གསུངསམ་མས། ང་བཅས་ར་གི་སེམས་ཀྱི་གླང་པོ་ཆེ་འདི་སེམས་ཀྱི་གླང་པོ་ཟེར་བ་ཅིན་ང་བཅས་ར་གི་སེམས་འདི་མདོར་ན་སེམས་ཀྱི་གླང་པོ་ཟེར་བ་ཅིན་ང་བཅས་ར་གི་སེམས་འདི་ཟེར་བའི་དོན་དག་ཨིན། ང་བཅས་ར་གི་སེམས་འདི་ཡན་བཏང་བས་ཟེར་བ་ཅིན་དཔེར་ན་གླང་པོ་ཆེ་མ་བཏུལ་མི་ག་དགའ་ས་ག་དགའ་ས་བཏང་བཞག་དོ་བཟུམ་སྦེ་ང་བཅས་ར་གི་སེམས་འདི་ཡང་འདས་པའི་གི་རྗེས་སུ་འབྲང་། མ་འོངས་པའི་གི་མདུན་བསུ། ད་ལྟ་གི་ཆོས་ཀྱི་ཐོག་ཁ་ལུ་ཡར་མར་འཁྱམས་ཏེ་གི་སྦེ་སྡོད་ད་དོ་བཟུམ་ཅིག་འབད་བ་ཅིན་གསུངསམ་མས། ཡན་བཏང་བས། མནར་མེད་གནོད་པ་བྱེད་པ་ལྟར། ཨ་ནེ་སྦེ་འབད་ཞིནམ་ལས་དེ་ལས་མི་དགེ་བ་བཅུ་ལ་སོགས་པ་འབད་འོང་གསུངསམ་མས། དེ་སྦེ་འབད་དེ་ཡར་སོ་དོ་བཟུམ་ཅིག་འབད་བ་ཅིན་དེ་གི་རྣམ་སྨིན་ལས་བརྟེན་ཏེ་དམྱལ་བ་མནར་མེད་ཀྱི་གནོད་པ་དེ་འབད་ནི་ཡོད་གསུངསམ་མས། མནར་མེད་གནོད་པ་འབད་དོ་བཟུམ་སྦེ་ཐ་ན་གླང་ཆེན་མ་ཐུལ་སྨྱོས་པ་ཡིས། འདི་ན་དེ་འདྲའི་གནོད་མི་བྱེད། ཟེར་ག་ལས་ཐ་ན་གླང་པོ་ཆེ། སེམས་ཅན་གླང་པོ་ཆེ་སྨྱོན་པ། ད་སེམས་ཅན་གླང་པོ་ཆེ་ཆོས་ལོ། སེམས་ཅན་གླང་པོ་ཆེ་སྨྱོན་པ་འདི་ཚུ་གིས་ཡང་ང་བཅས་ར་གི་སེམས་ཀྱི་གླང་པོ་འདི་གིས་གནོད་དོ་བཟུམ་སྦེ་ཐ་ན་གླང་པོ་ཆེ་འདྲོག་སི་སི་འདི་ཚུ་གིས་ཡང་ང་བཅས་ལུ་གནོད་པ་དེ་བཟུམ་མི་རྐྱབ་གསུངསམ་མས། ཨ་ནེ་འབདཝ་ད་ང་བཅས་ར་གི་སེམས་ཀྱི་གླང་པོ་ཆེ་འདི་ལེགས་ཤོམ་སྦེ་བདག་འཛིན་མ་འབད་བར་ག་དགའ་ས་བཏང་བཞག་པ་ཅིན་ཨ་ནི་གིས་དམྱལ་བ་མནར་མེད་ནང་ལུ་འཁྱིད་དེ་གི་སྦེ་འགྱོ་ཞིནམ་ལས་གནོད་པ་འབདཝ་ཨིན། ཨ་ནི་བཟུམ་སྦེ་ཐ་ན་གླང་པོ་ཆེ་སེམས་ཅན་གླང་པོ་ཆེ་སྨྱོན་པ་གིས་ཡང་ད་ང་བཅས་ལུ་གནོད་པ་དེ་བཟུམ་མི་བཀལ་གསུངསམ་མས། ཨ་ནེ་འབད་ནི་དེ་གིས་ང་བཅས་ར་གི་སེམས་འདི་སེམས་ཅན་གླང་པོ་ཆེ་ལས་ཡང་ལྷག་སྦེ་གནོད་པ་ང་བཅས་ལུ་བཀལཝ་ཨིན་གསུངསམ་མས། ད་ཨ་ནཱ་ལུ་གླང་པོ་ཆེ་དཔེ་བཞག་དགོ་མི་འདི་སེམས་ཅན་ནང་ན་ལས་ད་ཤུགས་ཡོད་མི་ཟེར་ན་ཡང་འདྲ། སྦོམ་ཤོས་ཟེར་ན་ཡང་འདྲ། ད་སྤྱིར་བཏང་ལེ་ཤ་ཡོད་དེ་ཨིན་རུང་ཡང་ང་བཅས་མི་དང་རིགས་མི་དང་གཅིག་ཁར་ལུ་དུས་སུ་ས་ཆ་ཡོད་མི་ད་གླང་པོ་ཆེ་འདི་ཡོད་མས་པ། ཨ་ནི་འབད་གླང་པོ་ཆེ་འདི་དཔེ་བཞག་བཞགཔ་ཨིན་པས། ད་ཨ་ནི་ང་བཅས་ར་སེམས་ཀྱིས་ང་བཅས་ལུ་གནོདཔ་བཀལ་དོ་བཟུམ་སྦེ་ཐ་ན་གླང་པོ་ཆེ་གིས་གནོདཔ་མི་བཀལ་གསུངསམ་མས། ཨ་ནི་འབད་ནི་དེ་གིས་ཏེ་ང་བཅས་ར་གི་སེམས་འདི་བསྲུང་དགོཔ་ཨིན་གསུངསམ་མས། མ་བསྲུང་པ་ཅིན་ཏེ་ཨ་ནི་དམྱལ་བ་མནར་མེད་ཀྱི་ནང་ན་ལུ་ཁྲིད་འགྱོ་ནི་གི་ཉེན་ཁ་ཡོད་གསུངསམ་མས། ད་ང་བཅས་ཀྱིས་སེམས་ཀྱི་གླང་པོ་ཡན་བཏང་ཡན་ཟེར་མི་འདི་ག་དགའ་ས་བཏང་བཞག་མི་འདི། ད་ང་བཅས་ཀྱི་སེམས་འདི་ག་དགའ་ས་བཏང་འདི་ལུ་ཡུལ་གསུམ་ཡོད་པས། འདས་པ་གི་རྗེས་སུ་འབྲང་། མ་འོངས་པ་གི་མདུན་བསུ། ད་ལྟ་གི་ཐོག་ལུ་འཁོར་བ་འཁྱམས། ད་དཔེར་ན། འདས་པ་རང་གིས་མི་དགེ་བའི་གི་ལཱ་འབད་མི་ཟེར་ན་ད་ལཱ་འབད་ཚར་མི་འདི་ཚུ་མནོ་བསམ་བཏང་སྡོད་པ་ཅིན་ཏེ་འདས་པའི་གི་ཡུལ་གྱི་རྗེས་སུ་འབྲང་། མ་འོངས་པ་གི་མདུན་ཟེར་བ་ཅིན་མ་འོངས་པ་འོང་ར་མ་འོང་སྟེ་ད་རུང་ཡང་མ་འོངས་པ་ནངས་པ་ཨ་ནི་འབད་དགོ་པས་གནངས་ཚེ་ཨ་ནི་འབད་དགོ་ལོ་གཅིག་གི་ཤུལ་ལས་ཨ་ནི་འབད་དགོ་པས་ཟེར་མནོ་བསམ་བརྒྱ་བསམ་སྟོང་བསམ་བཏང་། དེ་ལས་ད་ལྟ་ད་མི་དགེ་བ་བཅུ་ལ་སོགས་པ་ཐོག་ལུ་ཕར་འཁྱམས་ཏེ་གི་སྦེ་སྡོད་དེ་ཡར་སོ་འགྱོ་སོང་ཅི་འབད་བ་ཅིན་དེའི་རྣམ་སྨིན་ལས་བརྟེན་ཏེ་གི་སྦེ་དམྱལ་བ་མནར་མེད་ནང་ལུ་འཁྱིད་འགྱོཝ་ཨིན་གསུངསམ་མས། ཨ་ནི་བཟུམ་ཅིག་ཐ་ན་གླང་པོ་ཆེ་གིས་གནོད་མི་བཀལ་གསུངསམ་མས། གླང་ཆེན་མ་ཐུལ་སྨྱོས་པ་ཡིས། འདི་ན་དེ་འདྲའི་གནོད་མི་བྱེད། ཟེར་ཨ་ནི་སེམས་ཀྱི་གླང་པོ་ཆེ་དེ་གིས་རང་ལུ་གནོད་པ་བཀལ་དོ་བཟུམ་སྦེ་སེམས་ཅན་གླང་པོ་ཆེ་གིས་ཡང་གནོད་མི་བཀལ་གསུངསམ་མས། དེ་འབད་ནི་དེ་གིས་སེམས་དེ་བསྲུང་དགོཔ་ཨིན་གསུངསམ་མས། འོང་ཡ། ད་གཉིས་པ་བསྲུངས་པའི་གི་ཕན་ཡོན། ད་ཨ་ནི་སྦེ་སེམས་དེ་བསྲུང་དཔ་འདྲཝ་བཟུམ་ཅིག་འབད་བ་ཅིན་ཕན་ཡོན་དེ་ག་ཅི་ཡོདཔ་སྨོ་ཟེརཝ་ད་ལུ། དེ་ལུ་ཡང་མདོར་བསྟན་པ་དང་རྒྱས་པར་བཤད་པ་རྣམ་པ་གཉིས་འདུག། དང་པོ་མདོར་བསྟན་པ་དེ། ཀུན་ནས་དྲན་པའི་ཐག་པ་ཡིས། སེམས་ཀྱི་གླང་པོ་དམ་བཏགས་ན། འཇིགས་པ་ཐམས་ཅད་མེད་འགྱུར་ཞིང་། དགེ་བ་ཐམས་ཅད་ལག་ཏུ་འོང་གསུངས་མས། ད་ཀུན་ནས་དྲན་པའི་ཐག་པ་ཟེར་བ་ཅིན་ཀུན་ནས་ཟེར་བ་ཅིན་བླང་བྱ་དང་དོར་བྱ་ག་ཅི་ཨིན་ན་གསལ་ཏོག་ཏོ་སྦེ་གི་དྲན་པ། ཨ་ནི་དྲན་པའི་གི་ཐག་པ་ཟེར་ཏེ་དྲན་པ་དེ་ཐག་པའི་གི་གཟུགས་སུ་བཀོད་ནུག། ད་གཟུགས་རྒྱན་ཨིན། སྙན་ངག་འབད་བ་ཅིན་གཟུགས་རྒྱན། བླང་བྱ་དང་དོར་བྱ་ཡོད་ཚད་ཐམས་ཅད་གསལ་ཏོག་ཏོ་སྦེ་གི་དྲན་པའི་གི་ཏེ་ཨ་ནི་ཐག་པ་གིས་ཟེར་མས། དྲན་པའི་གི་ཐག་པ། ད་ཨ་ནི་དྲན་པ་དེ་ཐག་པའི་གི་གཟུགས་སུ་བཀོད་ཞིནམ་ལས་གསུངས་མས། དྲན་པའི་གི་ཐག་པ་དེ་གིས་སེམས་ཀྱི་གླང་པོ་སེམས་དེ་གླང་པོ་ཆེ་གི་གཟུགས་སུ་བཀོད། ཨ་ནི་དྲན་པའི་གི་ཐག་པ་དེ་གིས་སྦེ་སེམས་ཀྱི་གླང་པོ་ཆེ་དེ་བསྡམས་ཞིནམ་ལས་བཏགས་བཞག་པ་ཅིན་ཟེར་མས། སེམས་ཀྱི་གླང་པོ་དམ་བཏགས་ན། ད་སེམས་ཀྱི་གླང་པོ་ཆེ་དེ་ག་ཅི་གིས་བཏགས་དགོཔ་སྨོ། དྲན་པ་གི་ཐགཔ་དེ་གིས་བཏགས་དགོ་པས། བཏགས་ནི་དེ་ག་ཏེ་ལུ་བཏགས་ནི་སྨོ། ཚུལ་བཞིན་ཡིད་ལ་བྱེད་པའི་གི་བློ་དེ་གི་ལུ་བཏགས་ནི་མས། ཚུལ་བཞིན་ཡིད་ལ་བྱེད་པའི་གི་ཤིང་སྡོང་དེ་ལུ་བཏགས་ནི་མས། ད་ཤིང་སྡོང་དེ་ག་ཅི་སྨོ། ཚུལ་བཞིན་ཡིད་ལ་བྱེད་པ། ཐག་པ་དེ་ག་སྨོ། དྲན་པ། གླང་པོ་ཆེ་དེ་ག་སྨོ། ང་བཅས་ར་གི་སེམས། ཨ་ནི་དྲན་པའི་གི་ཐག་པ་དེ་གིས་སྦེ་སེམས་ཀྱི་གླང་པོ་ཆེ་དེ་ཚུལ་བཞིན་དུ་ཡིད་ལ་བྱེད་པའི་གི་ཤིང་སྡོང་ལུ་ཕར་བཏགས་བཞག་པ་ཅིན། འཇིགས་པ་ཐམས་ཅད་མེད་འགྱུར་ཞིང་། དགེ་བ་ཐམས་ཅད་ལག་ཏུ་འོང་ཟེར། དེ་སྒང་ལས་འཇིགས་པ་ཡོད་ཚད་ཐམས་ཅད་མེདཔ་འགྱོཝ་ཨིན། དགེ་བ་ཡོད་ཚད་ཐམས་ཅད་རང་གི་ལགཔ་ཁ་ལུ་སྤྲོད་ཞིནམ་ལས་རང་གིས་ཐོབ་དོ་བཟུམ་ཅིག་གི་ཕན་པ་ཡོད་གསུངས་མས། ད་ཨ་ནཱ་ལུ་ད་གཟུགས་རྒྱན་གྱི་དཔེ་བཞག་ཞིནམ་ལས་གསུངས་ནུག་པ། མདོར་ན་ག་ཅི་སླབ་སྨོ། དྲན་པ་དང་ཤེས་བཞིན་གཅིག་གི་ཐོག་ལས་སྦེ་རང་གི་སེམས་དེ་བདག་འཛིན་འཐབ་སྟེ་ཡར་སོ་འགྱོ་བཟུམ་ཅིག་འབད་བ་ཅིན་ཕན་ཡོན་ག་ཅི་ཡོད་ཟེརཝ་ད་ལུ། འཇིགས་པ་ཐམས་ཅད་མེདཔ་འགྱོ་ནི་དང་དགེ་བ་ཐམས་ཅད་རང་གི་ལགཔ་ཁ་ལུ་སྤྲོད་ཞིནམ་ལས་ཐོབ་དོ་བཟུམ་ཅིག་ཨིན་གསུངས་མས། ཨ་ནི་གི་ཕན་པ་ཡོད་གསུངས་མས། ཨ་ནི་མདོར་བསྟན་པ། ད་ཕན་ཡོན་རྒྱས་པར་བཤད་པ་དེ་ལ་ཡང་འཇིགས་པ་སྤོང་བ་དང་དགེ་བ་སྒྲུབ་པ་ཟེར་རྣམ་པ་གཉིས་འདུག། ད་ལྟག་ལུ་འཇིགས་པ་ཐམས་ཅད་མེད་འགྱུར་ཞིང་། དགེ་བ་ཐམས་ཅད་ལག་ཏུ་འོང་ཟེར། ད་ཨ་ནི་གི་འགྲེལ་བཤད་དེ་མར་འོག་ལུ་རྒྱས་ཤིང་རྒྱསཔ་སྦེ་བསྟན་ནི་མས། ད་དང་པ་འཇིགས་པ་ཐམས་ཅད་མེད་འགྱུར་ཞིང་། དགེ་བ་ཐམས་ཅད་ལག་ཏུ་འོང་ཟེརཝ་ད་ལུ་ཏེ་འཇིགས་པ་དེ་ཧེ་མ་དགེ་བ་དེ་ཤུལ་ལས་བསྟན་ནུག་གོ་ཤིག། ཏེ་མར་རྒྱས་ཤིང་རྒྱསཔ་སྦེ་བཤད་པའི་སྐབས་སུ་ཡང་འཇིགས་པ་སྤོང་བ་ཧེ་མ་དགེ་བ་སྒྲུབ་པ་ཤུལ་ལས་བསྟན་ཏེ། ད་དང་པ་འཇིགས་པ་སྤོང་བ་དེ། འཇིགས་པ་སྤོང་བ་དེ་ལ་ཡང་འཇིགས་པ་སྤོང་བ་དངོས་བཤད་པ་དང་དེའི་སྒྲུབ་བྱེད་བཤད་པ་རྣམ་པ་གཉིས་ཡོད་ས་ལས་དང་པ་འཇིགས་པ་སྤོང་བ་དངོས་དེ་ཨིན་མས། ད་ཡར་ལྟག་ལུ་སེམས་དེ་བསྲུང་ཐབས་ལུ་བཟུམ་ཅིག་འབད་བ་ཅིན་འཇིགས་པ་ཐམས་ཅད་མེད་པར་འབྱུང་ཟེར་གསུངས་ཡོདཔ་སྨོ། ད་འཇིགས་པ་ག་ཅི་ཟེར་མི་དེ་སྨོ་ཟེརཝ་ད་ལུ་ད་རྒྱས་ཤིང་རྒྱསཔ་སྦེ་ཨ་ནཱ་སྟོནམ་མས། འོག་ལུ་ག་ཅི་གི་འཇིགས་པ་ག་དེ་སྦེ་མེདཔ་འགྱོ་ནི་སྨོ་ཟེར་མི་དེ་ཨ་ནཱ་ལུ་སྟོནམ་མས། སྟག་དང་སེང་གེ་གླང་ཆེན་དྲེད། སྦྲུལ་དང་དགྲ་རྣམས་ཐམས་ཅད་དང་། སེམས་ཅན་དམྱལ་བའི་སྲུང་མ་དང་། བྱད་མ་དེ་བཞིན་སྲིན་པོ་རྣམས། ཨ་ནེམ་ཅིག་གིས་ད་འཇིགས་པ་དེ་ཨིན་པས་པ། འཇིགས་པ་དེ་ཨ་ནེམ་ཅིག་སྟོནམ་མས་ཨ་ནཱ་ལུ། ད་ཨ་ནི་འཇིགས་པ་དེ་ཚུ་སེམས་འདི་གཅིག་པུ་བརྟགས་པ་ཡིས། དེ་དག་ཐམས་ཅད་བརྟག་པར་འགྱུར། སེམས་འདི་གཅིག་པུ་བཏུལ་བས་ན། དེ་དག་ཐམས་ཅད་ཐུལ་བར་འགྱུར་ཟེར། ད་ཨ་ནེམ་ཅིག་གིས་འཇིགས་པ་སྤོང་བ་རྒྱས་པར་བཤད་པ་དེ་ཨིན་པས། ད་འཇིགས་པ་ཐམས་ཅད་མེད་པར་འགྱུར་ཟེརཝ་ད་ལུ་ད་འཇིགས་པ་དེ་ག་ཅི་དང་ག་ཅི་སྨོ་ཟེརཝ་ད་ལུ། ད་སེམས་ཅན་སྟག་གི་འཇིགས་པ། སེམས་ཅན་སེང་གེ་གི་འཇིགས་པ། སེམས་ཅན་གླང་པོ་ཆེ་གི་འཇིགས་པ། སེམས་ཅན་དྲེད་མོང་གི་འཇིགས་པ། དྲེད་ཟེར་བ་ཅིན་དྲེད་མོང་། དྲེད་མོང་ཟེར་མི་དེ་དོམ་གྱི་རིགས་ཅིག་ཨིན། དོམ་དང་ཨ་ཙི་མི་འདྲ། ཏེ་ཨིན་ནི་དེ་དོམ་གྱི་རིགས་ཅིག་ཨིན། ད་ང་བཅས་དོམ་ཟེར་སླབ་བཞག་རུང་བཏུབ། ད་སྤྱིར་བཏང་དོམ་གྱི་རིགས་ཅིག་ཨིན། དྲེད་ཟེར་མི་དེ། དེ་ལས་སྦྲུལ་གདུག་པ་ཅན། སྦྲུལ་དང་ཟེར་བ་ཅིན་སྦུལ། སྦུལ་གྱི་འཇིགས་པ། དེ་ལས་དགྲ་རྣམས་ཐམས་ཅད་དང་ཟེར་བ་ཅིན་ང་ཁ་ཙ་ཁ་ཉིནམ་ཡར་གོང་ལུ་ཞུ་དོ་བཟུམ་སྦེ་ཕྱི་ཡི་དགྲ་དང་ནང་གི་དགྲ། དེ་ཚུ་གི་འཇིགས་པ་ཐམས་ཅད་དང་། དེ་བཟུམ་སྦེ་སེམས་ཅན་དམྱལ་བའི་སྲུང་མ་ཟེར་བ་ཅིན་དམྱལ་བའི་སྲུང་མ་དེ་ག་སྨོ། གཤིན་རྗེ་ལས་མཁན། སྟག་གདོང་གཟིག་གདོང་ཧམ་གདོང་ཕག་གདོང་ལ་སོགས་པ། འོ་སེམས་ཅན་དམྱལ་བའི་སྲུང་མ། བྱད་མ་ཟེར་བ་ཅིན་ད་ལྟོ་བྱད་མ་གི་གནོད་པ་ཟེར་བ་ཅིན་དཔེར་ན་ངན་རྐྱབ་ཞིནམ་ལས་རང་ལུ་གནོད་པ་བསྐྱལ་བའི་གི་འཇིགས་པ། ཨ་ནི་དེ་ཚུ་ལུ་གོ་རུང་བཏུབ། བྱད་མ། དེ་བཞིན་དུ་ཨ་ནི་བཟུམ་སྦེ་སྲིན་པོ་གི་འཇིགས་པ་དེ་ཚུ་གསུངས་མས། ད་འཇིགས་པ་ལེ་ཤ་ཅིག་གསུངས་ཏེ་འབདཝ་སྨོ། འཇིགས་པ་ཐམས་ཅད་མེད་པར་འགྱུར་ཟེར་གསུངས་ད་ལུ་ད་འཇིགས་པ་ག་ཅི་དང་ག་ཅི་སྨོ་ཟེརཝ་ད་ལུ་ཨ་ནི་མས། སྟག་སེང་གེ་གླང་པོ་ཆེ་དྲེད་མོང་སྦྲུལ་ཕྱི་དང་ནང་གི་དགྲ། དེ་བཟུམ་སྦེ་གི་སེམས་ཅན་དམྱལ་བའི་གི་སྲུང་མ། གཤིན་རྗེ་ལས་མཁན་གྱི་འཇིགས་པ། དེ་བཟུམ་སྦེ་གི་བྱད་མ་ཟེར་བ་ཅིན་མཐུ་བཏང་ཞིནམ་ལས་ངན་རྐྱབ་ཞིནམ་ལས་ཀྱི་འཇིགས་པ། འོ་གཤིན་འདྲེ་གདོན་འདྲེ་དེ་ཚུ་གི་འཇིགས་པ། འོ་དེ་བཞིན་དུ་ཏེ་སེམས་ཅན་སྲིན་པོ་གི་འཇིགས་པ་དེ་ཚུ་གསུངས་མས། ཨ་ནི་བཟུམ་གྱི་འཇིགས་པ་དེ་ཚུ་སེམས་འདི་གཅིག་པུ་བརྟགས་པ་ཡིས། དེ་དག་ཐམས་ཅད་བརྟག་པར་འགྱུར་ཟེར། ཨ་ནི་རང་གི་སེམས་འདི་སེམས་གཅིག་ཙམ་ཅིག་རང་གི་སེམས་འདི་གཅིག་པུ་ཕར་བརྟག་བཞག་དོ་བཟུམ་ཅིག་འབད་བ་ཅིན་ ད་ཨ་ནི་སེམས་ཅན་འཇིགས་པ་ཐམས་ཅད་རྟག་བཞག་བཞགཔ་དང་ཅོག་ར་གཅིག་གསུངསམ་མས། དེ་དག་ཐམས་ཅད་རྟག་པར་འགྱུར། དེ་ཚུ་ག་ར་རྟག་རྟགཔ་ཨིན་གསུངསམ་མས། སེམས་འདི་གཅིག་པུ་བཏུལ་བས་ན། དེ་དག་ཐམས་ཅད་ཐུལ་བར་འགྱུར་ཟེར་བ་ལས་རང་གི་སེམས་གཅིག་རྐྱངམ་གཅིག་དེ་བཏུལ་བཞག་སྟེ་ཡར་སོ་དྲགས་བཟུམ་ཅིག་འབད་བ་ཅིན། དེ་དག་ཐམས་ཅད་ཐུལ་བར་འགྱུར་ཟེར་བ་ཅིན་ད་སྟག་དང་སེང་གེ་གླང་ཆེན་ལ་སོགས་པའི་གི་འཇིགས་པ་ཡོད་ཚད་ཐམས་ཅད་ཅིག་ཕར་བཏུལ་ཏེ་གི་སྦེ་འགྱོ་འོང་གསུངསམ་མས། ད་ཨ་ནི་དེ་འབད་ནི་དེ་གིས་རང་གི་སེམས་གཅིག་རྐྱངམ་གཅིག་དེ་ཏེ་རྟག་བཞག་དྲགས་བཟུམ་ཅིག་འབད་བ་ཅིན་ཏེ་ཕན་པ་འཇིགས་པ་ཐམས་ཅད་མེད་པར་འགྱུར་བའི་གི་ཕན་པ་ཡོད་གསུངསམ་མས། འོང་ཡ། ད་ཨ་ནེམ་ཅིག་གིས་འཇིགས་པ་སྤོང་བ་དངོས་བཤད་པ། དེ་ལས་འཇིགས་པ་སྤོང་བའི་སྒྲུབ་བྱེད་བཤད་པ་ག་ཅི་སྦེ། ད་རང་གི་སེམས་གཅིག་རྐྱངམ་གཅིག་དེ་རང་གི་སེམས་ཕུད་རྡོག་གཅིག་དེ་ལེགས་ཤོམ་སྦེ་བདག་འཛིན་འཐབ་ལེགས་ཤོམ་སྦེ་བསྲུང་བཞག་བཞགཔ་བཟུམ་ཅིག་འབད་བ་ཅིན་ཨ་ནི་འཇིགས་པ་ཡོད་ཚད་ཐམས་ཅད་མེདཔ་འགྱོཝ་ཨིན་ཟེར་གསུངསམ་མས་པ་སྨོ། ག་ཅི་སྦེ། རང་གི་སེམས་འདི་བསྲུང་དཔ་དྲགས་བཟུམ་ཅིག་འབད་བ་ཅིན་ཨ་ནི་འཇིགས་པ་འདི་ཚུ་ག་ར་མེདཔ་འགྱོ་དགོ་པའི་གི་རྒྱུ་མཚན་ག་ཅི་སྦེ་ཟེརཝ་ད་ལུ་ད་ཨ་ནི་རྒྱུ་མཚན་བཤད་པའི་འོག་ལུ། འདི་ལྟར་འཇིགས་པ་ཐམས་ཅད་དང་། སྡུག་བསྔལ་དཔག་ཏུ་མེད་པ་ཡང་། སེམས་ལས་བྱུང་བ་ཡིན་ནོ་ཞེས། ཡང་དག་གསུངས་པ་ཉིད་ཀྱིས་བསྟན་ཟེར། ད་ཨ་ནཱ་ལས་མར་དེ་འཇིགས་པ་ག་ཅི་ལུ་རྒྱུ་མཚན་བཤདཔ་མས། རང་གི་སེམས་གཅིག་རྐྱངམ་གཅིག་དེ་བཏུལ་དམ་བཞག་དྲགས་བཟུམ་ཅིག་འབད་བ་ཅིན་འཇིགས་པ་ཐམས་ཅད་མེདཔ་འགྱོ་དགོ་པའི་གི་རྒྱུ་མཚན་ག་ཅི་ཨིན་ན་ཟེརཝ་ད་ལུ་ཨ་ནཱ། འདི་ལྟར་ད་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་སྦེ་ཨིན་གསུངསམ་མས། ད་འཇིགས་པ་ཐམས་ཅད་དང་ཟེར། ད་གོང་དུ་བཤད་པའི་གི་འཇིགས་པ་ཡོད་ཚད་མེད་ཚད་ག་ར། དེ་བཟུམ་སྦེ་གི་སྡུག་བསྔལ་དཔག་ཏུ་མེད་པ། ད་འཇིགས་པ་འདི་ལས་བརྟེན་ཏེ་བྱུང་བའི་གི་སྡུག་བསྔལ། འགྱུར་བའི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ། སྡུག་བསྔལ་གྱི་སྡུག་བསྔལ་ལ་སོགས་པ་ཡོད་ཚད་ཐམས་ཅད་དཔག་ཏུ་མེད་པ་ཟེར་བ་ཅིན་ལེ་ཤ། དེ་ཚུ་ག་ར་སེམས་ལས་བྱུང་བ་ཡིན་ནོ་ཞེས་ཏེ་ཨ་ནི་འཇིགས་པ་དང་སྡུག་བསྔལ་དེ་ཚུ་ག་ར་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་རང་གི་སེམས་ལས་བརྟེན་ཏེ་གི་བྱུངམ་ཨིན་གསུངསམ་མས། ཨ་ནི་སེམས་ལས་བརྟེན་ཏེ་བྱུངམ་ཨིན་ཟེར་ག་གིས་གསུངས་ནུག་ཟེར་བ་ཅིན་ཡང་དག་གསུངས་པ་ཉིད་ཀྱིས་བསྟན་ཟེར་བ་ཅིན་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་ནུག་གསུངསམ་མས། ཨ་ནི་འཇིགས་པ་ཡོད་ཚད་ཐམས་ཅད་དེ་བཟུམ་སྦེ་གི་སྡུག་བསྔལ་ཡོད་ཚད་ཐམས་ཅད་རང་རང་གི་སེམས་ལས་བརྟེན་ཏེ་གི་བྱུང་བྱུངམ་ཨིན་ཟེར། དེ་འབད་ནི་དེ་གིས་རང་གི་སེམས་འདི་བདག་འཛིན་འཐབ་སྟེ་ཡར་སོ་དྲགས་བཟུམ་ཅིག་འབད་བ་ཅིན་འཇིགས་པ་དང་སྡུག་བསྔལ་ག་ར་མེདཔ་བཟོ་ཚུགས་གསུངསམ་མས། རྒྱུ་མཚན་ཨ་ནི་ཨིན་གསུངསམ་མས་ད། སེམས་འདི་བཏུལ་ཏེ་ཡར་སོ་དྲགས་བཟུམ་ཅིག་འབད་བ་ཅིན་འཇིགས་པ་ཐམས་ཅད་མེདཔ་འགྱོ་དགོ་པའི་རྒྱུ་མཚན་འདི་འཇིགས་པ་དང་སྡུག་བསྔལ་འདི་ཚུ་ག་ར་རང་གི་སེམས་ལས་བརྟེན་ཏེ་བྱུང་བ་ལུ་བརྟེན་ཏེ་གི་སྦེ་ཨིན་གསུངསམ་མས། འདི་ག་གིས་གསུངས་ཡི་ཟེརཝ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་གི་འདུག་གསུངསམ་མས། སེམས་ཅན་དམྱལ་བའི་མཚོན་ཆ་རྣམས། སུ་ཞིག་གིས་ནི་ཆེད་དུ་བྱས། ལྕགས་སྲེག་ས་གཞི་སུ་ཡིས་བྱས། མོ་ཚོགས་དེ་དག་ཅི་ལས་བྱུང་། དེ་འདྲ་དེ་དག་ཐམས་ཅད་ཀྱང་། སྡིག་སེམས་ཡིན་པར་ཐུབ་པས་གསུངས། དེ་ལྟར་འཇིག་རྟེན་གསུམ་པོ་ན། སེམས་ལས་འཇིགས་པ་གཞན་འགའ་མེད། ཟེར་ད། ད་གལ་སྲིད་སེམས་ལས་བརྟེན་ཏེ་གི་སྦེ་མ་བྱུང་དྲགས་བཟུམ་ཅིག་འབད་བ་ཅིན་སེམས་ཅན་དམྱལ་བའི་མཚོན་ཆ་རྣམས་ཟེར་བ་ཅིན་སེམས་ཅན་ལུ་ཡང་གནོད་པ་བསྐྱལ་བའི་གི་དམྱལ་བ་མ་ཡི་དྭགས་དུད་འགྲོ་ལ་སོགས་པའི་གི་མཚོན་ཆ་དཔེར་ན་དམྱལ་ཁམས་18ཀྱི་ནང་ན་ལུ་མཚོན་ཆ་ལེ་ཤ་ཅིག་ཡོདཔ་སྨོ། ང་བཅས་སེམས་ཅན་དམྱལ་བའི་ཁམས་ནང་འགྱོཝ་ད་ལུ་ཏེ་སེམས་ཅན་ལུ་ཡང་དཔེར་ན་ནི་སྟག་རེ་གྲི་མདུང་སྤྲིན་དཀར་ཨ་ནི་བཟུམ་གྱི་མཚོན་ཆ་ལེ་ཤ་ཅིག་ཡོདཔ་སྨོ། དམྱལ་བའི་མཚོན་ཆ། ཨ་ནི་མཚོན་ཆ་འདི་ཚུ་སུ་ཞིག་གིས་ག་ཟེར་མི་འདི་གིས་ཆེད་དུ་བྱས་ག་གི་དོན་ལུ་བཟོ་བཞག་བཞགཔ་སྨོ། ག་གི་དོན་ལུ་བཟོ་བཞག་བཞགཔ་མེན། ག་གིས་ཡང་བཟོ་བཟོཝ་མེན་གསུངསམ་མས། དེ་བཟུམ་སྦེ་ལྕགས་སྲེག་ས་གཞི་ཟེར། ལྕགས་སྲེག་ས་གཞི་ཟེར་བ་ཅིན་ལྕགས་ཕར་མེ་སྲེག་བཏང་བཞག་པ། ལྕགས་མེ་གིས་འཚིག་འཚིག་པའི་ས་གཞི་ཅིག་ཡོད་པའི་དམྱལ་བའི་ཁམས་ནང་ལུ་ཨ་ནི་འདི་ཚུ་ཡང་སུ་ཡིས་བྱས་ག་གིས་བཟོ་བཟོཝ་སྨོ་གསུངསམ་མས། ག་གིས་ཡང་བཟོ་བཟོཝ་མེན་གསུངསམ་མས། དེ་ཚུ་ག་ར་རང་གི་སེམས་ལས་བརྟེན་ཏེ་གི་བྱུང་བྱུངམ་ཨིན་གསུངསམ་མས། ལྕགས་སྲེག་ས་གཞི་སུ་ཡིས་བྱས། དེ་བཟུམ་སྦེ་མོ་ཚོགས་དེ་དག་ཅི་ལས་བྱུང་ཟེར། མོ་ཚོགས་ཟེར་བ་ཅིན་བུདམེད་ད་ལྟ་ཤལ་མ་རི་གི་སྡོང་པོ་གི་སྐད་ཆ་ཨིན་མས། ཤལ་མ་རི་གི་གནས། དམྱལ་བ་ཤལ་མ་རི་གི་གནས་ཟེར་མི་ཅིག་ཡོད་པས། ཨ་ནི་ཤལ་མ་རི་གི་གནས་འདི་ནང་ལུ་བུམོ་ལེ་ཤ་ཡོད་གསུངས། བུམོ། བུད་མེད་ཀྱི་རིགས་ལེ་ཤ་ཅིག་འོང་ནི་ཡོད་གསུངས་མས། ཨ་ནི་བུདམེད་ཀྱི་རིགས་འདི་ཚུ་ཡང་ག་ཅི་ལས་བརྟེན་ཏེ་གི་བྱུང་བྱུངམ་སྨོ། ག་གིས་བཟོ་བཞག་བཞགཔ་སྨོ། ག་ཅི་ལས་བརྟེན་ཏེ་བྱུང་བྱུངམ་མེན། ག་གིས་བཟོ་བཞག་བཞགཔ་མེན་གསུངས་མས། དེ་འདྲ་དེ་དག་ཐམས་ཅད་ཀྱང་། ཨ་ནི་འདི་ཚུ་ག་ར་གསུངས་མས། དེ་འདྲ་དེ་དག་ཐམས་ཅད་ཀྱང་། སྡིག་སེམས་ཡིན་པར་ཐུབ་པས་གསུངས། ཨ་ནི་ཚུ་ག་ར་ག་གིས་མི་ག་གིས་བཟོ་བཟོཝ་མེན། ག་གིས་འདི་ཆེད་དུ་ཨིན་ཟེར་བཟོ་བཞག་བཞགཔ་མེན། དེ་ཚུ་ག་ར་སྡིག་སེམས་ཡིན་པར་ཐུབ་པས་གསུངས། རང་གི་མི་དགེ་བའི་གི་སེམས། སྡིག་པའི་གི་སེམས་ལས་བརྟེན་ཏེ་གི་བྱུང་བྱུངམ་ཨིན་ཟེར། རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་གི་སྦེ་འདུག་གསུངས་མས། སྡིག་སེམས་ཡིན་པར་ཐུབ་པས་གསུངས་ཟེར། ད་ ད་སངས་རྒྱས་བཅོམ་ལྡན་འདས་ཀྱིས་ག་ཏེ་ལུ་གསུངས་གསུངསམ་སྨོ་ཟེརཝ་ད་ལུ་དཀོན་མཆོག་སྤྲིན་གྱི་མདོ་ཟེར་མི་གི་ནང་ན་ལུ་གསུངས་ཏེ་གི་ཡོདཔ་ཨིན། ག་དེ་སྦེ་གསུངས་ནུག་ཟེར་བ་ཅིན་སེམས་ཉིད་དབང་དུ་གྱུར་ན་ཆོས་ཐམས་ཅད་དབང་དུ་འགྱུར་རོ། དེ་བཟུམ་སྦེ་དབུ་མ་བཞི་བརྒྱ་པའི་གི་ནང་ན་ལུ་དགེ་བའམ་ཡོན་ཏན་མི་དགེ་བ། ལས་ནི་སེམས་ཀྱིས་བསགས་པ་ཡིན། ཟེར་བ་དང་། དེ་བཟུམ་སྦེ་ཡང་དག་པར་སྡུད་པའི་གི་ནང་ན་ལུ་ཆོས་ཐམས་ཅད་ཀྱང་སེམས་ལ་རག་ལས་པ་ཡིན། ཨ་ནི་བཟུམ་གྱི་ད་སངས་རྒྱས་བཅོམ་ལྡན་འདས་ཀྱི་ལུང་ལེ་ཤ་ཅིག་གསུངས་ཏེ་ཡོད་པས། ཨ་ནི་འབད་ནི་དེ་གིས་དམྱལ་བའི་ཁམས་ཀྱི་མཚོན་ཆ། དེ་བཟུམ་སྦེ་གི་དམྱལ་བའི་ཁམས་ལྕགས་སྲེག་ས་གཞི་ཤལ་མ་རི་གི་མོ་ཚོགས། དེ་ཚུ་ག་ར་རང་གི་སྡིག་པའི་གི་སེམས་ལས་བརྟེན་ཏེ་གི་བྱུང་བྱུངམ་ཨིན་ཟེར། རྒྱུ་མཚན་དེ་འབད་ནི་དེ་གིས་རང་གི་སྡིག་པའི་གི་སེམས་ཟེར་ན་ད་རང་གི་སེམས་དེ་བསྲུང་ཐབས་འདྲ་བཟུམ་ཅིག་འབད་བ་ཅིན་ཨ་ནི་བཟུམ་གྱི་འཇིགས་པ་དང་སྡུག་བསྔལ་ཐམས་ཅད་ག་ར་མེདཔ་འགྱོཝ་ཨིན་གསུངསམ་མས། དེ་ལྟར་གོང་དུ་བཤད་པ་དེ་ལྟར་འཇིག་རྟེན་གསུམ་པོ་ན་ཟེར་བ་ཅིན་སྟེང་ལྷ་ཡི་འཇིག་རྟེན། བར་མིའི་འཇིག་རྟེན། འོག་ཀླུའི་འཇིག་རྟེན། ཨ་ནི་འཇིག་རྟེན་གསུམ་པོ་ནང་ལ་སེམས་ལས་འཇིགས་པ་གཞན་འགའ་མེད། སེམས་ལས་ལོགས་སུ་གྱུར་པའི་གི་འཇིགས་པ་གཞན་ག་ཅི་ཡང་མེད་སྨ་རེ་གསུངསམ་མས། དེ་ཚུ་ག་ར་རང་གི་སེམས་ལས་བརྟེན་ཏེ་གི་སྦེ་བྱུང་བྱུངམ་ཨིན་གསུངསམ་མས། ད་ཨ་ནི་འབད་ནི་དེ་གིས་ང་བཅས་ར་ནམ་རྒྱུན་དུ་མི་ཆ་ཁྱབ་ཀྱིས་ད་ང་བཅས་ཀྱི་ཆོསཔ་ཆ་ཁྱབ་ཀྱིས་ཡ་དམྱལ་བ་ཡོད་སྨ་རེ། མཐོ་རིས་ཡོད་སྨ་རེ། དམྱལ་བ་ནང་འགྱོ་འོང་སྨ་རེ་ཟེར་སླབ་ད་ལུ་མང་ཆེ་ཤོས་ཅིག་གིས་ག་ཅི་སླབ་སྨོ། དམྱལ་བ་ཟེར་མི་དེ་ག་གིས་བཟོ་བཟོཝ་སྨོ། ག་གིས་མཐོང་མཐོངམ་སྨོ། དམྱལ་བ་ཟེར་མི་དེ་ག་ཏེ་ལུ་ཡོདཔ་སྨོ་ཟེར་དེ་སྦེ་མནོ་བསམ་བཏང་སྟེ་གི་སྦེ་དེ་ལས་ད་དམྱལ་བའི་གི་ཁམས་ཡོད་ཟེར་མི་དེ་ལུ་ཡིད་ཆེས་མི་ཚུགས་པས་པ་སྨོ། ད་ཨ་ནཱ་ད་ལྟོ་ཨ་ནི་གསུངས་དོ་འབད་བ་ཅིན་དམྱལ་བ་ག་གིས་བཟོ་བཟོཝ་མེན། དམྱལ་བ་རང་རང་གི་སྡིག་པའི་གི་སེམས་ཀྱིས་བྱུང་བཟོ་བཟོཝ་ཨིན། ཁྱོད་ར་སྡིག་པ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཁྱོད་ར་ལུ་དམྱལ་བ་ཡོད། ཁྱོད་ར་ལུ་སྡིག་པ་དེ་མ་འབདཝ་འདྲཝ་བཟུམ་ཅིག་འབད་བ་ཅིན་ཁྱོད་ར་ལུ་དམྱལ་བ་མེད་ཨིན་པ། ཨ་ནི་འབད་ནི་དེ་གིས་རང་རང་གི་དམྱལ་བ་དེ་རང་རང་གི་སྡིག་པའི་གི་སེམས་ལས་བརྟེན་ཏེ་གི་བྱུང་བྱུངམ་ཨིན། ཨ་ནི་འབད་ནི་དེ་གིས་ཏེ་ད་ཁྱོད་ར་སྡིག་པའི་གི་སེམས་འབད་ད་པ་ཅིན་ཁྱོད་ར་ལུ་དམྱལ་བ་ཐད་རི་བ་རི་ཡོད་པས། ག་ཅི་སྦེ་ཟེར་བ་ཅིན་སྡིག་པའི་གི་སེམས་ཟེར་མི་དེ་རྒྱུ་ཨིན། ལས་རྒྱུ་འབྲས་ཟེར་ན་ར་རྒྱུ་ཨིན། རྒྱུ་ལས་བརྟེན་ཏེ་གི་སྦེ་འབྲས་བུ་ཅིག་འབྱུངམ་ཨིན་པ་གཏན་འཁེལ་ཨིན། ཨ་ནི་འབད་ནི་དེ་གིས་ཁྱོད་རང་གིས་སྡིག་པའི་གི་སེམས་འབད་དཔ་འདྲཝ་བཟུམ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཁྱོད་ར་ལུ་དམྱལ་ཁམས་18་ཟེར་མི་ལ་སོགས་པ་ཡོདཔ་དེ་གཏན་འཁེལ་བ་ཨིན། དེ་ནང་ལུ་དོགས་པ་ཟ་དགོཔ་དང་ཐེ་ཚོམ་ཟ་དགོཔ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་དེ་གིས་ད་སེམས་དེ་བསྲུང་དགོ་ཟེར། ཏེ་སེམས་དེ་མ་བསྲུང་འདྲཝ་བཟུམ་ཅིག་འབད་བ་ཅིན་དམྱལ་བའི་གི་ཁམས་ནང་ལུ་འཁྱིད་དེ་གི་སྦེ་འགྱོཝ་ཨིན་ཟེར། ཨིན་མས། སེམས་དེ་བསྲུང་པ་ཅིན་ཕན་ཡོན་ག་ཅི་ཡོད་ཟེརཝ་ད་ལུ། འཇིགས་པ་ཐམས་ཅད་མེད་པར་འགྱུར་དང་དགེ་བ་ཐམས་ཅད་ལག་ཏུ་འོང་བའི་གི་ཕན་ཡོན་ཡོད། ཨིན་མས། ད་འཇིགས་པ་ཐམས་ཅད་མེད་པར་སེམས་འདི་བསྲུང་ཐབས་འདྲཝ་བཟུམ་ཅིག་འབད་བ་ཅིན་འཇིགས་པ་ཡོད་ཚད་ཐམས་ཅད་མེདཔ་འགྱོཝ་ཨིན། ག་ཅི་སྦེ་ཟེརཝ་ད་ལུ། འཇིགས་པ་ཐམས་ཅད་རང་གི་སེམས་ལས་བརྟེན་ཏེ་གི་བྱུང་བྱུངམ་ཨིན། དེ་འབད་ནི་དེ་གིས་རང་གི་སེམས་ཕུད་རྡོག་གཅིགཔོ་འདི་བདག་འཛིན་ལེགས་ཤོམ་སྦེ་འཐབ་སྟེ་ཡར་སོ་འདྲཝ་བཟུམ་ཅིག་འབད་བ་ཅིན། འཇིགས་པ་ཡོད་ཚད་ཐམས་ཅད་མེདཔ་འགྱོ་ནི་ལུ་ཕན་ཐོགས་ཡོདཔ་ཨིན་ཟེར་གསུངསམ་མས། ཨོ་ཡ། ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་སྨོ་ཤིག་ད་འཕྲོ་མཐུད་དེ་གི་སྦེ་ཏེ་མ་ཕུལ་ནངས་པ་ལས་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཨོ་ལགས་སོ་བཀའ་དྲིན་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ།